གཟུགས་བཟང་པོ་ལགས། ད་དེ་ཚེ་ང་བཅས་ཀྱི་སྦྱོང་བརྡར་ནང་ལུ་ཏེ་ཨ་ནི་ཕོནཊ་ཟེར་མི་འདི་ཧོམ་གྱི་ནང་གསེས་ཕོནཊ་ཟེར་མི་འདི་ནང་ལུ་ག་ཅི་ག་ཅི་འབད་དོ་ཡོདཔ་ཨིན་ན་གི་སྐོར་ལས་ཏེ་ང་བཅས་སྦྱོང་བརྡར་ཅིག་ཏེ་འབད་ཚར་ཡི་སྨོ་ལགས། ད་ད་རིས་ང་བཅས་ཀྱིས་ཨ་ནི་པེ་རེ་གརཱཕ་ཟེར་མི་འདི་ནང་ལུ་ཏེ་ང་བཅས་ག་ཅི་ག་ཅི་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཅིག་བལྟ་གེ་ཟེར་ཞུ་དོ་ལགས། ད་ཨ་ནི་བལྟ་ནི་གི་དོན་དག་ལུ་ད་འདི་ནང་ལུ་ང་གིས་ཡི་གུ་ཅིག་གཞན་ཁ་ལས་ལེན་སྦེ་བླུག་གེ་ལགས། འདི་ནང་ལུ་ད་དཔེ་བཟུམ་ཅིག་འབད་བ་ཅིན་ང་གིས་ཨ་ནཱ་ལས་སྦེ་ཡི་གུ་དག་པ་ཅིག། ཏེ་ཨ་ནཱ་ལུ་འབག་འོང་སྦེ་བླུག་བཏང་གེ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨ་ནི་གི་ཡིག་གཟུགས་འདི་ཨིནམ་བཟུམ་ཅིག་འབད་བ་ཅིན་ཇོ་མོ་ལྷ་རི་ཨའི་ཌི་ཏེ་དེ་ལས་ཡི་གུ་གི་ཚད་གཞི་འདི་འབད་བ་ཅིན་28འདུག་སྨོ་ལགས། ད་ང་བཅས་ད་ལྟོ་དེ་སྦེ་མི་དགོ་པར་སྦེ་སྦེ་ཡིག་གཟུགས་འདི་ཏེ་དེ་ཌི་ཌི་སི་དབུ་ཆེན་དགོ་ནི་ཨིན་ཟེར། ཏེ་ཡིག་གཟུགས་འདི་ཨིནམ་བཟུམ་ཅིག་འབད་བ་ཅིན་ད་12ལས་16གི་ནང་འཁོད་ད་ང་བཅས་ཡིག་གཟུགས་འདི་དེ་སྦེ་དགོ་ནི་ཨིན་ཟེར་ཨིན་མས་ག་ལགས། ད་ཨ་ནེམ་ཅིག་ཨིན་ལགས། ད་ཨ་ནི་སྦེ་སྦེ་ད་ད་རིས་ང་བཅས་ཀྱིས་ཨ་ནི་གི་ནང་གསེས་ནང་ལུ་ད་ང་བཅས་ཀྱིས་ཨ་ནི་གི་ནང་གསེས་ནང་ལུ་ཏེ་དེ་ལས་ག་ཅི་ག་ཅི་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཏེ་ཅིག་ལྷབ་གེ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་བཟུམ་མའི་ཡི་གུ་ཅིག་འབྲི་དགོ་མི་གི་གནས་སྐབས་ནང་ལུ་ད་ངེའི་ཡི་གུ་ཨ་ནི་འདི་སྦུག་ལུ་དགོ་ནི་ཨིན་པས་སྨོ་ལགས། ད་སྦུག་ལུ་དགོ་ནི་ཨིནམ་བཟུམ་ཅིག་འབད་བ་ཅིན་ད་དེ་གི་སྦུག་ལུ་བཀལ་ནི་གི་དོན་དག་ལུ་ལཱ་འདི་ག་ཏེ་ལས་འབད་དགོ་ཟེར་བ་ཅིན་ཏེ་ཨ་ནི་གི་ནང་གསེས་ནང་ལས་འབད་དགོ་ཟེར་ཞུ་དོ་ལགས། ཨ་ནི་གི་ནང་གསེས་ནང་ལུ་ད་ཨ་ནི་གི་ནང་གསེས་ནང་ལུ་ལས་ཏེ་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་ཨ་ནི་ངོ་མ་ཡི་གུ་གི་མཐའ་མཉམ་ནི་གི་ལཱ་འདི་འབད་ཐངས་འབད་ས་འདི་ཨ་ནཱ་ལས་ཕར་འབདཝ་ཨིན་ལགས། ཨ་ནི་གིས་འབདཝ་ཨིན་ཟེར་ཞུ་དོ་ལགས། ཨ་ནི་གིས། ད་ཨ་ནི་འབདཝ་ད་ལུ་ད་ད་ལྟོ་ཡི་གུ་འདི་ཏེ་ཨ་ནི་གུ་ལུ་སྡོད་ནུག་ལགས། ཏེ་ཨ་ནི་ག་ར་མཐའ་ཨེ་དང་ཨེན་ག་ར་ཆ་མཉམ་སྦེ་བཟོ་ནི་གི་ཏེ་དེ་ལས་བཟོ་ས་ཅིག་ཨིན་ལགས། ཏེ་ཨ་ནི་གུ་བཀལ་བཞག་ནུག་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ད་ང་ཡི་གུ་འདི་སྦུག་ལུ་དགོ་ནི་གི་དོན་དག་ལུ་ཏེ་ཨ་ནི་གུ་ལུ་བཀལ་ནི་ཨིན་ཟེར་ཞུ་དོ་ལགས། ད་དེ་ལས་དེ་བཟུམ་སྦེ་ར་ད་ངེའི་ཨ་ནི་ཡི་གུ་འདི་ལེགས་ཤོམ་སྦེ་ར་ཁྱེད་ཀྱིས་གཟིགསཔ་བཟུམ་ཅིག་འབད་བ་ཅིན་ད་ནཱ་ལས་མར་གྱི་ཡི་གུ་འདི་ཡི་གུ་ཆ་མཉམ་ཏོག་ཏོ་སྦེ་འདུག་ག་མཐའ་མཉམ་ཏོག་ཏོ་སྦེ་འདུག་ག་ཟེར་བ་ཅིན་མཐའ་མཉམ་ཏོག་ཏོ་སྦེ་མིན་འདུག་པ་སྨོ་ལགས། ད་ཨ་ནི་ཡི་གུ་མཐའ་མཉམ་ནི་གི་དོན་དག་ལུ་ད་ང་བཅས་ག་ཅི་འབད་དགོ་པས་ཟེར་སླབ་ད་ལུ་ཏེ་ཨ་ནི་གུ་མནེམ་དགོ་པས་ཟེར་ཞུ་དོ་ལགས། ད་ཨ་ནི་ཀར་སར་འདི་ཏེ་ཨ་ནཱ་གཅིག་ཁར་ལུ་མནེམ་བཞག་སྦེ་ཨ་ནི་མནན་བཏང་པ་ཅིན་ད་ཡི་གུ་ཨ་ནཱ་ལས་མར་མཐའ་འདི་ག་ར་མཉམ་ཏོང་ཏོ་སྦེ་ཡར་སོ་ཡི་ཟེར་ཞུ་དོ་ལགས། ཡི་གུ་མཐའ་འདི་ག་ར་མཉམ་ཏོང་ཏོ་སྦེ་ཏེ་དེ་སྦེ་འགྱོ་ཡི་ཟེར་ཞུ་དོ་ལགས། ད་ད་ཅི་འབད་བ་ཅིན་ཨ་ནི་སྦེ་སྡོད་ཡི་པ་སྨོ་ཤིག་ལགས། ད་མནེམ་ཅིན་ཏེ་ག་ར་ནཱ་ལས་མར་མཐའ་མཉམ་ཏོག་ཏོ་སྦེ་ཏེ་འགྱོ་ཡི་ཟེར་ཞུ་དོ་ལགས། ད་དེ་ལས་ད་ང་བཅས་ཀྱིས་ཨ་ནེམ་ཅིག་ཁ་ལས་ཡི་གུ་འདི་མར་ཚར་ཅིག་ཕབ་བཏང་སྦེ་ད་ངེ་གི་ཡི་གུ་འདི་ད་ཨ་ནི་ནང་ལས་ཡི་གུ་ད་ཨ་ནེམ་ཅིག་ད་རུང་ང་ནཱ་ལས་མར་ཕབ་བཏང་ཡི་སྨོ་ལགས། ད་ཨ་ནི་ཡི་གུ་འདི་ནཱ་གཡས་ཧང་ཐུག་ལུ་བཞག་ནི་ཨིན་ཟེར་བ་ཅིན་ད་ཨ་ནི་མནན་འབད་བ་ཅིན་ཏེ་ཨ་ནི་ཡི་གུ་འདི་གཡས་ཧང་ཐུག་ལུ་ཐོན་ཐོན་འོང་ཟེར་ཞུ་དོ་ལགས། ད་དེ་བཟུམ་སྦེ་ར་ད་དེ་ལས་ངེ་གི་ཡི་གུ་ཨ་ནི་འདི་གཡོན་ཧང་ཐུག་ལུ་བཀལ་ནི་ཟེར་བ་ཅིན་ཏེ་ཨ་ནི་ནང་ལུ་བྱོན་འབད་ཞིནམ་ལས་ཏེ་ཨ་ནི་གི་ཐོག་ལས་སྦེ་ཏེ་ཡི་གུ་འདི་གཡོན་ཧང་ཐུག་དེ་སྦེ་བཏང་ནི་ཨིན་ཟེར་ཞུ་དོ་ལགས། ད་དེ་ལས་ཡི་གུ་ཨ་ནི་མཐའ་མཉམ་ནི་འདི་གུ་ལུ་ཏེ་སྤྱིར་བཏང་རུང་ཁོ་ར་ཨ་ནི་ཝོརཌ་འདི་དང་གཅིག་ཁར་སྦེ་ཏེ་ནང་གསེས་ནང་ལུ་ཡོད་སྡོད་མི་འདི་ཨ་ནི་ཨིན་ཟེར་ཞུ་དོ་ལགས། ཨ་ནི་མཐའ་མཉམ་ནི་འདི། ཏེ་དེ་འབདཝ་ད་ལུ་ང་བཅས་ཀྱིས་ད་རྫོང་ཁ་གི་ཡི་གུ་འདི་ཚུ་བྲིས་འོང་མི་གི་གནས་སྐབས་ནང་ལུ་ཨ་ནི་གུ་བཀལ་སྦེ་ང་བཅས་ཀྱིས་མཐའ་མཉམ་བཟུམ་ཅིག་འབད་བ་ཅིན་མཐའ་འདི་ཏག་ཏག་སྦེ་མཉམ་ཚུགས་པས་ག་ཟེར་བ་ཅིན་ཏེ་མཉམ་མི་ཚུགས་པས་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ག་ཅི་འབད་དགོཔ་སྨོ་ཟེར་སླབ་ད་ལུ་ཏེ་ཨ་ནི་ཏེ་བཙུགས་དགོ་པས་ཟེར་ཞུ་དོ་ལགས། དེ་ནང་ལུ་ཏེ་ཨ་ནི་འདི་ད་ང་བཅས་ཀྱིས་ཕར་སོ་སོ་ཅིག་སྦེ་ར་ཏེ་དེ་ལས་གཞན་ཁ་ལས་སྦེ་ཏེ་དེ་ནང་ལུ་སེ་ཊིང་ཅིག་ནང་ལུ་འགྱོ་འབད་ཞིནམ་ལས་སེ་ཊིང་རྐྱབ་སྦེ་ཏེ་ཨ་ནི་ནང་ལེན་དགོ་ཟེར་ཞུ་དོ་ལགས། ད་དེའི་སྐོར་ལས་ང་བཅས་ནངས་པ་གནངས་ཚེ་ཞུ་ནི་སྦེ་བཞག་སྨོ་ལགས། ད་དེ་ལས་ད་ཨ་ནི་ག་ཅི་འབད་ནི་གི་སྨོ་ཟེར་སླབ་ད་ལུ་ད་ང་བཅས་ཀྱི་ཨ་ནི་ཨིན་ལགས། ད་ཡི་གུ་འདི་ཚུ་གི་བར་ན་གུ་གི་སྟོང་ཆ་འདུག་པ་སྨོ་ལགས། ད་ཨ་ནི་སྟོང་ཆ་འདི་ཏེ་སྦོམ་ཆུང་བཟོ་དགོཔ་བཟུམ་ཅིག་འབད་བ་ཅིན་ཏེ་ཨ་ནི་ནང་ལས་བཟོ་དགོ་ཟེར་ཞུ་དོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་1.15སྦེ་སྡོད་ནུག་སྨོ་ཤིག་ལགས། ཏེ་དེ་ལས་1.0ཟེར་བཀལ་བ་ཅིན་ད་བར་ན་གུ་གི་སྟོང་ཆ་འདི་ཨ་ནེམ་ཅིག་ཐོན་ནི་ཨིན་པས། 1.15གུ་འབད་བ་ཅིན་ཨ་ནེམ་ཅིག་འགྱོ་ནི་ཨིན་པས། ད་དེ་བཟུམ་སྦེ་དེ་བ་སྦོམ་སྦེ་བཞག་དགོ་མནོ་བ་ཅིན་ཏེ་ཨ་ནི་སྦེ་འབད་བ་ཅིན་སྦོམ་ཐོན་ནི་ཨིན་པས། ད་རུང་དེ་བ་སྦོམ་སྦེ་བཞག་དགོ་མནོ་བ་ཅིན་2། ཏེ་དེ་ལས་2.5 3 ཏེ་ཨ་ནི་སྦེ་ཏེ་བཟོ་བཏུབ་པས་ཟེར་ཞུ་དོ་ལགས། ཏེ་ཨ་ནི་ཚུ་ད་བཟོ་ནི་གི་ཐུགས་བཞེད་གནང་པ་ཅིན་ཏེ་ཨ་ནཱ་ལས་བཟོ་ནི་ཨིན་ཟེར་ཞུ་དོ་ལགས། ཏེ་དེ་ལས་དེ་གི་ནང་གསེས་ད་རུང་ཏེ་གཞན་ཡང་འདུག་ལགས། ད་ལའིན་ཨ་ནི་ Add space before paragraph. ཏེ་དེ་ལས་ Remove space after paragraph ཟེར། ད་ཨ་ནི་འདི་ཨ་ནི་ཨིན་པས་ལགས། ད་དཔེ་བཟུམ་ཅིག་འབད་བ་ཅིན་ད་ངེ་གི་ཨ་ནི་པེ་ར་གརཱཕ་ཅིག་ཨིན་ལགས། ག་ཅི་སྦེ་ཟེར་བ་ཅིན་ང་གིས་ཨ་ནཱ་ལས་ཨེན་ཊར་ཐེངས་པོ་ཅིག་རྐྱབ། ནཱ་ལས་ཨེན་ཊར་ཐེངས་པོ་ཅིག་རྐྱབ་བཏང་ཡི་པ་སྨོ་ལགས། ཨ་ནི་གི་བར་ན་གུ་ལུ་ཏེ་པེ་ར་གརཱཕ་ཅིག་ཟེར་ད་ལྟོ་ཁོང་མེ་ཤིན་གྱིས་ཏེ་དེ་ལས་ཀམ་པིའུ་ཊར་གྱིས་ངོས་འཛིན་འབད་ཐངས་འདི་ཨ་ནི་རྩིཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨ་ནཱ་ལུ་གཉིས་ཐོན་ཡི་པ་སྨོ་ལགས་ནཱ། ཨ་ནི་གཉིས་འདི་ད་ Add space before paragraph ཟེར་སླབ་ད་ལུ་ཨ་ནི་པེ་ར་གརཱཕ་འདི་དང་ཨ་ནི་གཉིས་ཀྱི་བར་ན་གུ་ལུ་ཏེ་དེ་ལས་ཨ་ནི་པེ་ར་གརཱཕ་འདི་གི་ལྟག་ལུ་ཏེ་དེ་ལས་སྟོང་པ་བཞག་ནི་ཨིན་ན། བཞག་ནི་ཨིནམ་བཟུམ་ཅིག་འབད་བ་ཅིན་ཏེ་དེ་ལས་ཨ་ནཱ་ལུ་འགྱོ་སྦེ་ Add space before paragraph ཟེར། ཏེ་ཨ་ནི་གི་ལྟག་ལུ་སྟོངམ་ཆ་ཅིག་ཏེ་ཁོ་གིས་བཟོ་འོངམ་མས་ལགས། ད་དེ་ལས་འོག་གི་འདི་བཟུམ་ཅིག་འབད་བ་ཅིན་ད་ནཱ་འོག་ལུ་ཁོ་གིས་ཨ་ནི་ད་ཅི་གི་འབད་བ་ཅིན་ཨེཌ་འབད་བཞག་ནུག་པ་ལགས། འོག་ལུ་སྟོང་ཆ་འདི། ད་མི་དགོ་པ་ཅིན་ཏེ་ཨ་ནི་གུ་མནན་འབད་བ་ཅིན་ཁོ་ཡར་བཞི་འོང་ནི་སྨོ་ཤིག་ལགས། ད་ཨ་ནི་ཅོག་ཅིག་སྦེ་ར་ད་ཅི་ང་བཅས་ཀྱིས་ཨ་ནི་དང་ཨ་ནི་གཉིས་ཀྱི་བར་ན་གུ་ལུ་ཏེ་སྟོང་ཆ་ཅིག་བཟོ་ཡི་པ་ལགས། ད་ཨ་ནི་སྟོང་ཆ་འདི་མི་དགོ་པ་ཅིན་ཏེ་ཨ་ནཱ་ལུ་བྱོན་སྦེ་རི་མུབ་རྐྱབ་པ་ཅིན་ཏེ་ཁོ་གི་སྟོང་ཆ་འདི་ཡང་མེདཔ་འགྱོ་འོང་ཟེར་ཞུ་དོ་ལགས། ད་ཨ་ནི་གི་ཏེ་ལཱ་འདི་ཨ་ནི་གིས་འབདཝ་ཨིན་མས་ཟེར་ཞུ་དོ་ལགས། ད་དེ་ལས་ང་བཅས་ཀྱིས་ད་ཨ་ནི་ལས་མར་སྦེ་འདུག་པ་སྨོ་ལགས། ད་ཨ་ནི་ཚུ་ག་ཅི་འབད་དོ་ཡོདཔ་སྨོ་ཟེར་སླབ་ད་ལུ་ཏེ་ང་བཅས་ཨ་ནི་བུ་ལེཊ་ཟེར་སླབ་སྦེ་ཏེ་དེ་ལས་བྱིན་ནི་ཅིག་ཏེ་ཨང་གྲངས་བྱིན་ནི་ཅིག་ཏེ་དེ་ཡང་ཨང་གྲངས་བྱིན་ནི་ཨིན། དེ་འབདཝ་ད་ལུ་ཨང་གྲངས་བྱིན་པའི་གི་བྱིན་ཐངས་ཨ་ཙི་ཅིག་རྣམ་འགྱུར་མ་འདྲཝ་ཅིག་གི་ཐོག་ནས་སྦེ་བྱིན་པའི་བྱིན་ཐངས་འདི་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་དཔེ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ཨ་ནཱ་ལས་མར་སྦེ་ཨ་ནེམ་ཅིག་གི་ནང་ན་ལུ་ད་ཨ་ནི་བུ་ལེཊ་ནམ་བར་འདི་བྱིན་པ་ཅིན་ཏེ་པེ་ར་གརཱཕ་དང་འཁྲིལ་ཏེ་བྱིན་ཐོན་འོང་ཟེར་ཞུ་དོ་ལགས། ད་ཨ་ནི་གུ་ཁོ་གུ་མནན་བྱིན་བཏུབ་ལགས། མནན་བྱིན་ད་ཁོ་གིས་ཨ་ནི་སྦེ་བྱིན་འོངམ་ཨིན་མས་ཟེར་ཞུ་དོ། ད་ང་བཅས་ཀྱིས་ཨ་ནཱ་པེ་ར་གརཱཕ་གཅིག་གཉིས་ཏེ་དེ་ལས་གསུམ་བཞི་ལྔ་ཏེ་ཨ་ནེམ་ཅིག་ང་བཅས་ཀྱིས་ཨེན་ཊར་རྐྱབ་འགྱོ་ནུག་པ་ལགས། ཏེ་ཨ་ནི་ཨེན་ཊར་ག་རྐྱབ་ཡོད་ས་འདི་ཁར་ལུ་ཏེ་ཁོ་གིས་ཨ་ནི་རེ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 ་བྱིན་ཐོན་འོང་ཟེར་ཞུ་དོ། དཔེ་བཟུམ་ཅིག་འབད་བ་ཅིན་ད་ང་གིས་ཨ་ནཱ་ལུ་ཨེན་ཊར་ཅིག་རྐྱབ་པ་ཅིན་ད་ཁོ་གིས་ཨ་ནི་བུ་ལེཊ་ནམ་བར་གཅིག་ཏེ་དེ་ལས་ཨ་ནི་སྦེ་བྱིན་ཐོན་འོང་ཟེར་ཨིན་པ་ག་ལགས། ཨ་ནི་སྦེ་བྱིན་འོངམ་ཨིན་ཟེར་ཞུ་དོ་ལགས། ད་དེ་ལས་ཨ་ནི་བཟུམ་མའི་གི་ཏེ་དེ་ལས་བུ་ལེཊ་ནམ་བར་འདི་ད་ང་བཅས་ཀྱིས་བསྒྱུར་བཅོས་གཏང་དགོ་པ་ཅིན་ཏེ་ཨ་ནཱ་ལས་ག་བཟུམ་བཞག་ནི་ཨིན་ན། མི་དགོ་པ་ཅིན་ནོན་ཟེར་མི་འདི་གུ་མནན་ནི་ཨིན། དགོ་པ་ཅིན་ཏེ་དེ་ལས་ཨ་ནི་ག་བཟུམ་བཟོ་ནི་ཨིན་ན་ཨ་ནཱ་ལས་མར་སྦེ་ཏེ་རང་གིས་བལྟ་ཞིནམ་སྦེ་བཟོ་བཏུབ། ཏེ་དེ་ལས་ད་རུང་ཡང་དེ་མེན་པར་སྦེ་སོ་སོ་སྦེ་བཟོ་དགོཔ་བཟུམ་ཅིག་འབད་བ་ཅིན་ཏེ་ཨ་ནི་ཚུ་ནང་ལུ་བྱོན་འབད་ཞིནམ་སྦེ་ཡང་ཏེ་དེ་ལས་དེ་སྦེ་བཟོ་བཏུབ་ཟེར་ཞུ་དོ་ལགས། ད་གཙོ་བོ་ང་བཅས་ཀྱིས་ཨ་ནི་ཚུ་ནང་ལུ་འཛུལ་ཞིནམ་སྦེ་ཏེ་སྤྲོ་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་འདུག་ལགས། ད་ད་ལྟོ་བུ་ལེཊ་ནམ་བར་འདི་མེདཔ་སྦེ་བཞག་སྨོ་ཤིག་ལགས། ད་དེ་ལས་ཨང་གྲངས་འདི་ཨིན་ལགས། ད་དེ་ཚུ་ཧང་ཐུག་གི་ད་ཨང་གྲངས་འདི་ཨ་ནི་སྦེ་ར་ཨིན་ལགས། ད་ཨ་ནི་གུ་མནན་བྱིན་ཁོང་གིས་ཨ་ནཱ་ང་བཅས་ཀྱིས་ག་དེམ་ཅིག་ཨེན་ཊར་རྐྱབ་བཏང་ཡང་ཨ་ནེམ་ཅིག་ཁོང་གིས་ཏེ་ནམ་བར་འདི་བྱིན་ཐོན་འོང་ལགས། ད་ནམ་བར་འདི་གུ་ལུ་ལྷོདཔ་ད་ལུ་ཡང་ཨ་ནི་ཨེ་རོ་འདི་གུ་མནན་སྦེ་བྱོན་པ་ཅིན་ཏེ་དེ་ནང་ལུ་ཨ་ནཱ་རྫོང་ཁ་གི་ནམ་བར་དགོ་པ་ཅིན་རྫོང་ཁ་གི་ནམ་བར་ཏེ་དེ་མ་པ་སེཊ་རྐྱབ་དགོ་ལགས། དེ་ཚུ་ག་ར་རང་གིས་བཟོ་དགོ་ཟེར་ཞུ་དོ་ལགས། ཏེ་རང་གིས་ཀྲིག་ཀྲི་སྦེ་བཟོ་བཞག་པ་ཅིན་ཏེ་ཨ་ནཱ་ལུ་ཏེ་དེ་སྦེ་འོང་བཏུབ་ཟེར་ཞུ་དོ། ད་ཨ་ནི་དེ་ཚུ་ག་ར་ཏེ་ང་བཅས་རྣམ་འགྱུར་མ་འདྲཝ་མ་འདྲཝ་སྦེ་བཟོ་བཟོཝ་ཨིན་པས་ལགས། ད་ཨ་ནི་དེ་ད་ཨ་ནི་དེ་གཙོ་བོ་ང་བཅས་ཀྱིས་ག་ཅི་གུ་ཅི་གི་ཐོ་བཀོད་རིགས་སྒྲིགཔ་ད་ལུ་ཏེ་བེད་སྤྱོད་གཏང་ནི་གི་ཨིན་པས་ལགས། ཏེ་དེ་ལས་ཨ་ནི་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ཨ་ནི་དེ་གི་ནང་གསེས་ནང་ལས་དེ་གི་ནང་གསེས་ནང་ལས་དེ་བཟོ་ནི་ཡོདཔ་སྨོ་ལགས། ཏེ་དེ་ལས་དཔེ་བཟུམ་ཅིག་འབད་བ་ཅིན་སྤ་རོ་རྫོང་ཁག་སྤ་རོ་རྫོང་ཁག་གི་འོག་ལུ་ཏེ་དེ་ལས་རྡོ་མཁར་རྒེད་འོག་ཨིན་ལོ་ཤར་པ་རྒེད་འོག་ཨིན་ལོ་ཟེར་ཏེ་དེ་ལས་ཨ་ནི་བཟུམ་མའི་ལིསཊ་བཟོ་བ་ཅིན་ཏེ་ཨ་ནི་བཟུམ་སྦེ་བཟོ་འགྱོ་དོ་ཡོདཔ་མས་ལགས། ཨ་ནི་དེ་ཚུ་ལག་ལེན་འཐབ་ཞིནམ་སྦེ། ཏེ་དེ་ལས་ཨ་ནི་ཚུ་གི་བཟོ་ཐངས་བཟོ་ནི་གི་ཐུགས་འདོད་བསྐྱེད་པ་ཅིན་ཏེ་ཨ་ནི་ནང་ལུ་བྱོན་སྦེ་གནང་པ་ཅིན་ཏེ་དེ་ལས་བཏུབ་པས་ཟེར་ཞུ་དོ་ལགས། ད་ད་ལྟོ་ང་བཅས་ཀྱིས་ཨ་ནི་ནམ་བར་འདི་ད་མི་དགོ་པས་སྨོ་ཤིག་ལགས། ད་དེ་ལས་ཨ་ནི་གིས་ག་ཅི་འབད་དོ་ཡོདཔ་ཨིན་ན་ཟེར་བ་ཅིན་ད་ལགས་ཨ་ནི་ད་ཨ་ནི་གིས་འབད་བ་ཅིན་ད་ང་བཅས་ཨ་ནཱ་ལས་ཕར་ཁ་ཐུག་ཨེབ་ཕུད་བཏང་ནི་འདི་ཨིན་ལགས། ཕར་ཁ་ཐུག་ཕུད་བཏང་ནི། ཏེ་དེ་ལས་ཨ་ནི་གིས་ཚུར་ཁ་ཐུག་འཐེན་ནི། ད་ཨ་ནི་སྦེ་འཐེན་ནི། ད་ཨ་ནི་ང་བཅས་ཀྱི་ཡི་གུ་གི་བར་ན་གུ་ལུ་ལྷོདཔ་ད་ལུ་ད་ཏེ་ཨ་ཙི་ཅིག་ཕར་ཁ་ཐུག་བཏང་ཞིནམ་སྦེ་དེ་གི་བཟོ་བཀོད་མ་འདྲཝ་ཅིག་སྦེ་བཟོ་ནི་གི་ཐུགས་འདོད་བསྐྱེད་པ་ཅིན་ད་ཨ་ནི་ནང་ལུ་བྱོན་སྦེ་ཞིནམ་སྦེ་ཏེ་བཟོ་གནང་པ་ཅིན་བཏུབ་པས་ཟེར་ཞུ་དོ་ལགས། ད་ཨ་ནི་བཟུམ་སྦེ་བྱོན་སྦེ་ཨ་ནི་སྦེ། ཏེ་དེ་ལས་ད་དེ་མེན་པར་ད་དེ་ཚུར་འཐེན་དགོ་པས་ཟེར་མནོ་བ་ཅིན་ཏེ་ཨ་ནི་ཨེ་རོ་འདི་མནན་སྦེ་ཏེ་ཚུར་ཁ་ཐུག་ལུ་ཨ་ནི་སྦེ་འཐེན་སྦེ་མཛད་གནང་ནི་ཨིན་པས་ལགས། ཨ་ནི་སྦེ། ད་དེ་ལས་དེ་ནང་ལས་ད་རུང་ང་བཅས་ཀྱིས་ད་ཨ་ནི་ངེའི་ཡི་གུ་ཨ་ནི་ཨ་ཙི་ཅིག་བཏུབ་པ་སྦེ་མཐོངམ་སྦེ་བཟོ་དགོ་པས་ཟེར་མནོ་ནི་གི་ཐུགས་བཞེད་གནང་། ཨི་ཊ་ལིཀ་བཟོ་དགོ་པས་ཨན་ཌར་ལའིན་བཟོ་དགོ་པས་ཟེར་མནོ་ནི་ཐུགས་བཞེད་གནང་པ་ཅིན་ཏེ་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ད་ཕོན་གྱི་ནང་ལུ་བྱོན་ཏེ་ཨ་ནཱ་ལུ་བྱོན་མི་ཨ་ནི་སྦེ་བཟོ་གནང་པ་ཅིན་བཏུབ་ཟེར་ཞུ་དོ། ཨ་ནི་ད་ཨ་ནི་ང་བཅས་ཀྱིས་ཡི་གུ་ལེ་ཤ་སྦེ་བྲིས་འོང་མི་གི་གནས་སྐབས་ནང་ལུ་ཡི་གུ་གི་མཐའ་མཉམ་ཐང་ཨེ་ཧང་ཐུག་བཞག་ནི་ཨོན་ཧང་ཐུག་བཞག་ནི་སྦུག་ལུ་བཞག་ནི་ཏེ་དེ་ལས་ག་ར་ཨེ་དང་ཨོན་ཆ་མཉམ་སྦེ་བཟོ་ནི། ཏེ་ཨ་ནི་བཟུམ་བཟོ་དགོཔ་ཐོན་པ་ཅིན་ཏེ་ག་ར་ཨ་ནི་ནང་ལས་བཟོ་དགོ་ཟེར་ཞུ་དོ་ལགས། ཨ་ནི་ནང་ལས་ཏེ་དེ་ལས་ཡི་གུ་གི་བར་ན་གུ་གི་སྟོང་ཆ་དང་འདི་ཚུ་བཟོ་དགོ་པ་ཅིན་ཏེ་ཨ་ནཱ་ལས་བཟོ་ནི་ཨིན་ཟེར་ཞུ་དོ་ལགས། ཏེ་དེ་ལས་ཨ་ནི་འདི་ང་བཅས་ཀྱིས་ཡར་ཤི་ཤི་ཏེ་དེ་ལས་ད་རུང་ཡང་དེ་གི་ལས་རིམ་སོ་སོ་ཅིག་སྦེ་ཏེ་བལྟ་གེ་ཟེར་ཞུ་དོ། ལགས་སོ། བཀའ་དྲིན་ཆེ་ལགས།